ལགས། དང་པ་འདི་ཁ་ཡོདཔ་ད་ལུ་སྒྲ་མི་སེང་གེ་ཚང་གི་འཐུས་མི་ལུ་ཕུལ་གེ། ལགས་བཀའ་དྲིན་ཆེ་ལགས། ཏེ་ངེ་གི་དྲི་བ་ཡང་མ་པ་གནད་དོན་གཉིས་འབདཝ་ད་གཅིག་འདི་ད་ཅི་གོང་ལས་ཏེ་འཐུས་མི་གཉིས་ཀྱིས་ཏེ་དྲིས་ལགས། ཏེ་དྲི་བའི་དྲི་དགོ་མི་འདི་ཡང་ཏེ་ང་བཅས་ར་རྒྱལ་ཁབ་ནང་ལུ་ཏེ་སྲིད་བྱུས་ལས་སྟབས་མ་བདེཝ་ཡོདཔ་ལས་བརྟེན་ཏེ་ད་རེས་ནཱ་དྲི་བ་དྲི་ཐངས་ལུ་བལྟ་བ་ཅིན་ཏེ་ད་དཀའ་ངལ་འདི་ཡོདཔ་བཟུམ་ཅིག་སྦེ་ཏེ་དྲི་བ་ཐད་ཀར་དུ་སྦེ་གསུམ་སྟབས་གཅིག་གུ་ཐོན་ནུག་ཟེར་ཞུ་ནི་ལགས། ཏེ་ང་ར་ཁ་ཐུག་ལས་འབད་དེ་འབད་རུང་ཏེ་འདི་ལོག་སྟེ་ར་ཏེ་འདྲི་དགོ་པས་ཟེར། ཏེ་ང་ར་གི་དོན་ཚན་ད་ཅི་དྲི་མི་དང་དུམ་གྲ་ཅིག་ཏེ་སོ་སོ་སྦེ་འདྲི་བ་ཅིན་ལགས། ཏེ་སློབ་རིམ་དགུ་པ་ལུ་ཐེངས་གཉིས་དེ་ཅིག་དཔེ་ཆ་ལྷབ་ནི་གི་གོ་སྐབས། དེ་ལས་10པ་ལུ་ཡང་ཐེངས་གཉིས་དེ་ཅིག་ལས་ལྷབ་ནི་གི་11 12། ད་ཨ་ནི་ཚུ་འདི་ག་ར་ཚར་གཉིས་གཉིས་ལས་བརྒལ་ཏེ་ལྷབ་ནི་གི་གོ་སྐབས་མེད་ཟེར། ཏེ་ད་ཅི་མ་པ་མི་རྗེ་བློན་པོ་གི་ཁ་ཐུག་ལས་ཏེ་འདི་ཚུ་མེདཔ་བཟོ་ཡི་ཟེར་ནཱ་རྗེས་ལས་འདི་ནཱ་ལུ་ཞུ་གནང་སྟེ། ཏེ་དེ་འབདཝ་ད་ཏེ་མདང་ཞག་གི་ཏེ་སར་ཀུ་ལར་ཏེ་ཁོང་གི་ཁྱབ་བསྒྲགས་དང་འཁྲིལ་བ་ཅིན་ཏེ་ལོག་སྟེ་ལྷབ་ནི་གི་འདི་རང་རང་སོ་གི་སློབ་གྲྭ་ནང་ཐོབ་ཟེར། ཏེ་དེ་འབདཝ་ད་ཨ་ནི་གི་ཁྱད་ཚད་ཨ་ནི་གི་ཏེ་ཚར་གཉིས་ལས་བརྒལ་ལྷབ་མི་ཆོག་ཟེར་མི་འདི་དེ་སྦེ་ར་ཡོདཔ་བཟུམ་ཅིག་སྦེ་མཇལ་ཡི་ཟེར་ཞུ་ནི་ལགས། ཏེ་དེ་སྦེ་ཨིན་པ་ཅིན་ཏེ་འདི་ཏེ་ང་བཅས་ར་གི་བཅའ་ཁྲིམས་ལས་འགལ་ཏེ་ཐོབ་དབང་ལས་འགལ་ཏེ་འབད་རུང་མ་བཏུབ་ཅིག་མས་མ་རུངམ་ཅིག་མས་ཟེར་ཞུ་ནི་ལགས། སློབ་རིམ་10པ་ཚུན་ཚོད་ལུ་སྟོང་པ་སྦེ་ཡོན་ཏན་སྤྲོད་དགོ་ཟེར་རྩ་ཁྲིམས་ནང་ཡོད་མི་འདི་ཏེ་རོགས་ལོ་གཉིས་ལྷབ་རུང་ལྷབ་ལྔ་ལྷབ་རུང་ལྷབ་ཏེ་ལོ་10ཐམ་དེ་ཅིག་ཁོང་མཐར་འཁྱོལ་མ་ཚུགས་པར་ལོག་སྟེ་ལྷབ་སྟེ་འབད་རུང་ར་ཏེ་ཐོབ་དབང་འདི་ཁོང་ལུ་ར་སྤྲོད་དགོཔ་འོང་ཟེར་མནོཝ་མས་ལགས། ཏེ་ང་བཅས་ར་གི་སྲིད་བྱུས་ཀྱི་ཐོག་ལས་སྦེ་ཏེ་ཚར་གཉིས་ལས་བརྒལ་མི་ཐོབ། ཁྱོད་ཚར་གཉིས་ལས་ཏེ་མཐར་མ་འཁྱོལ་བ་ཅིན་ཁྱོད་ཀྱི་ཡོན་ཏན་སྦྱང་ནི་གི་མི་ཚེ་འདི་རྫོགས་པས་ཟེར་ཏེ་དེ་སྦེ་ང་བཅས་ཀྱི་སྲིད་བྱུས་ཀྱི་ཐོག་ལས་དེ་སྦེ་བཀག་ད་པ་ཅིན་ཏེ་ཐོབ་དབང་འདི་ཐོབ་ཕོག་མས་ཟེར་ཞུ་ནི་ལགས། ཏེ་དེ་སྦེ་ཏེ་འདི་ཡང་ཏེ་རྩ་དང་སྤུ་ལས་ར་མ་བཏུབ་མ་རུངམ་ཅིག་མས་ཟེར་ཞུ་ནི་ལགས། ད་ཨ་ནི་འབད་ནི་འདི་གིས་ཏེ་འདི་མི་ཚེ་གཅིག་ལྷབ་ནི་གི་གོ་སྐབས་འདི་ཏེ་10ཐམ་ཚུན་ཚོད་འདི་ར་སྟོང་པ་ར་གནངམ་མས། ཏེ་དེ་ལས་ཏེ་ཁོ་ར་གི་ཏེ་སྤྲོ་བ་ཡོད་ཏེ་ད་རེས་འདི་12ཚུན་ཚོད་བཟོ་གནང་ཡི་ལགས། ད་ཨ་ནི་འབདཝ་ད་འདི་སྲིད་བྱུས་འདི་གིས་འདི་རྩ་དང་སྤུ་ལས་ར་ཏེ་ང་བཅས་ར་རྒྱལ་ཁབ་ནང་ལུ་ན་གཞོན་ཏེ་སློབ་ཕྲུག་ཚུ་ལུ་ཏེ་ཐོ་ཕོགམ་ཕོག་པའི་གི་སྲིད་བྱུས་ཅིག་མས་ཟེར་ཞུ་ནི་ལགས། ཏེ་འདི་འཕྲོ་ལས་ར་ཤེས་རིག་ལྷན་ཁག་ལས་ཏེ་ཆ་མེད་བཏང་སྟེ་གིས་སྦེ་ཏེ་འདི་ག་ར་ལུ་གཅིག་མཚུངས་བཟོ་དགོཔ་འདུག་ཟེར་ཞུ་ནི་ལགས། ཏེ་དྲི་བ་གཉིས་པ་འདི་ཏེ་རྩ་ཁྲིམས་ནང་ལུ་ཡང་ང་བཅས་ར་ཏེ་མ་པ་རྩ་ཁྲིམས་ཀྱི་དོན་ཚན་རྩ་ཚན་དགུ་པ་གི་16པ་ནང་ཨ་ནི་གཉིས་ཆ་ར་ཨ་ནི་ནང་འདུག་ལགས། ད་མཐོ་རིམ་གྱི་ཐད་ཁར་ཡོདཔ་ད་ད་མཐོ་རིམ་ཤེས་ཡོན་དེ་གཟེངས་སྟེང་ལུ་གཞི་བཞག་སྟེ་ཆ་མཉམ་ལུ་འདྲ་མཉམ་ཐོབ་ཚུགསཔ་བཟོ་དགོ་ཟེར། ད་ཨིང་སྐད་ནང་ལུ་ཏེ་ཞུ་བ་ཅིན་ལགས། Higher education is equally accessible to all on the basis of merit ཟེར། ད་ཨ་ནི་འདི་ང་གིས་ཞུ་དགོ་མི་འདི་ད་དཔེར་ན་སློབ་རིམ་12པ་ལས་ཏེ་མཐར་འདི་འཁྱོལ་ཏེ་དེ་འབདཝ་ད་རང་གི་གྲུབ་འབྲས་འདི་ལེགས་ཤོམ་ཅིག་ཐོན་མ་ཚུགས། ཏེ་གྲུབ་འབྲས་ཅིག་ལེགས་ཤོམ་སྦེ་ཐོན་ཚུགས་ནི་གི་དོན་ལས་སྦེ་ལོག་སྟེ་སློབ་སྦྱོང་འབད་མས་ལགས། ལོ་གཅིག་ལོག་སྟེ་ཏེ་ཆོས་ལྷབ་མས་ཟེར་ཞུ་ནི་ལགས། ད་ཨ་ནི་ལོག་ལྷབ་སྟེ་གིས་སྦེ་ཏེ་སྐུགས་འདི་བརྒྱ་ཆ་ཡོདཔ་ཅིག་80 90སྦེ་ཐོབ་སྟེ་འབད་དེ་འབད་རུང་ར་ཏེ་ན་ཧིང་གི་སྡེ་ཚན་གྱི་ཏེ་སློབ་ཕྲུག་ཨིན། ཏེ་དུས་ཅི་གི་སློབ་ཕྲུག་གི་གྲལ་ཁར་ལུ་ཏེ་སློབ་གཉེར་གྱི་ཐོབ་ལམ་མེད་ཟེར། ཏེ་རོགས་བརྒྱ་ཆ་90ཐོབ་སྟེ་འབད་རུང་ར་སློབ་གཉེར་གྱི་ཐོབ་ལམ་མིན་འདུག་ཟེར་ཞུ་ནི་ལགས། ཏེ་དོན་ཅི་ར་རོགས་ཏེ་སློབ་གཉེར་འདི་ཐོབ་དགོ་པས། རྩ་འགེངས་ཏེ་གིས་དཔེ་ཆ་ལྷབ་དགོ་པས། ཏེ་ང་ར་གི་མི་ཚེ་འདི་རྒྱལ་ཁབ་དང་གཞུང་ལུ་ཏེ་ཕྱག་མི་སེར་ལུ་ཕྱག་ཞུ་ནི་གི་དོན་ལས་སྒྲིང་སྒྲིང་བཟོ་དགོ་པས་ཟེར་ལོག་དཔེ་ཆ་ལྷབ་སྟེ་གིས་སྦེ་སྐུགས་བརྒྱ་ཆ་90ཐོབ་སྟེ་འབད་རུང་ར་ཏེ་སློབ་གཉེར་འདི་མེད་པའི་སྒང་ལས་ཏེ་འདི་སྲིད་བྱུས་འདི་ཏེ་ཐད་ཀར་དུ་སྦེ་ཁྱོད་དཔེ་ཆ་ལྷབ་མི་དགོ་པས། ཏེ་ཚར་གཅིག་མཐར་མ་འཁྱོལ་བ་ཅིན་ལོག་སྟེ་ཏེ་ལྷབ་ནི་གི་ཏེ་བཞག་ད་ཟེར་ཏེ་སྲིད་བྱུས་ཀྱི་དེ་སྦེ་ཏེ་རྩ་ཁྲིམས་ལས་འགལ་ཏེ་གིས་སྦེ་ར་ཨ་ནི་སྦེ་འདུག་ཟེར་ཞུ་ནི་ལགས། ད་ཨ་ནི་འབད་ནི་འདི་གིས་ཨ་ནི་བཟུམ་གྱི་སྲིད་བྱུས་འདི་ཚུ་ཏེ་དུས་འཕྲོ་ལས་ར་བསྒྱུར་བཅོས་སྦེ་མཛད་དེ་གིས་སྦེ་ཏེ་ང་བཅས་ར་སློབ་ཕྲུག་འདི་ཚུ་ལུ་ན་གཞོན་འདི་ཚུ་ལུ་སེམས་ཤུགས་བསྐྱེད་ནི་གི་ཏེ་རྩ་ཁྲིམས་ཀྱི་དགོངས་དོན་དང་འཁྲིལ་སྦེ་ཏེ་གོ་སྐབས་གནང་ནི་གི་ཐབས་ལམ་ཅིག་སྒྲིག་དགོཔ་འདུག་ཟེར་ཞུ་ནི་ལགས། ཏེ་ན་ནིང་ཚུ་དེ་སྦེ་ར་བཞག་པ་ཅིན་ཏེ་ང་བཅས་ར་གིས་འདི་ཧ་ལམ་ཅིག་སྦེ་སྡོད་འོང་ལགས། ཏེ་ཕྱི་གི་མི་གིས་རོགས་ཀྱིས་ཏེ་འདི་མཇལ་བ་ཅིན་རྩ་ཁྲིམས་ནང་གི་དོན་ཚན་དང་ད་རེས་སྲིད་བྱུས་གཉིས་ཏེ་ཁ་འཐབ་སྟེ་གིས་སྦེ་མཇལ་བ་ཅིན་ཏེ་སྟབས་མ་བདེཝ་འདུག་ཟེར་བ་ཅིན་ཏེ་ང་བཅས་ར་རྒྱལ་ཁབ་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་རྒྱལ་ཁབ་ཟེར་ཏེ་མཚན་འདི་གསོལ་བཞག་ཕྱག་ལཱ་འདི་ཏེ་རྒྱབ་འགལ་སྦེ་མཛད་པ་ཅིན་ཏེ་སྟབས་མ་བདེཝ་ཐོན་ནི་གི་ཏེ་ང་ར་ཁ་ཐུག་ལས་དེ་སྦེ་མཇལཝ་ཨིན་མས་ལགས། ཏེ་ཨ་ནི་འབད་ནི་འདི་ཨ་ནི་སྲིད་བྱུས་འདི་ཏེ་དུས་འཕྲོ་ལས་ར་ལོག་སྟེ་སེལ་གནང་དགོཔ་འདུག་ཟེར་ཞུ་ནི་ལགས། བཀའ་དྲིན་ཆེ། ལགས་སོ་ལགས་སོ།